ང་ར་རྐྱངམ་གཅིག་གིས་མ་གཏོགས་ཅིག་མ་མཐོང་། དེ་འབད་ནི་འདི་གིས་ཏེ་ང་ཡང་ཏེ་ཐབས་ར་མེད་པར་ད་ཨ་ནི་བྱི་འདི་གི་རྟིང་བདའ་སྟེ་འབྲི་འདི་གི་རྟིང་བདའ་སྟེ་གི་སྦེ་འབད་ཞིནམ་ཆ་རོགས་མེད་པར་སྦེ་ད་ཨ་ནི་སྦེ་འོངམ་ཨིན་ཟེར། ད་འདི་ཚུ་བཀོ་བཞག་པར་བཞག་ཐབས་མེད་ཟེར། ང་རའི་གི་ཡབ་ཀླུ་གི་གཙུག་ན་རིན་ཆེན་གྱིས་ང་ར་ལུ་བྱིན་མི་གི་ཏེ་ང་རའི་གི་ནོར་གྱི་སྐལཝ་ཨིན་ཟེར། ངེ་གི་ཨའི་གི་ཁོག་པའི་གི་སྙིང་དང་འདྲ་བའི་གི་ཁོག་པའི་གི་སྙིང་དང་ཁྱད་པར་ག་ནི་མེད་པའི་གི་དེ་ལས་ཏེ་རྒྱུ་ནོར་ལོངས་སྤྱོད་ཨིན་ཟེར། དེ་འབད་ནི་འདི་གིས་ང་ཨ་ནི་བྱི་འདི་ཚུ་དེ་ལས་ཏེ་བདའ་འགྱོ་ནི་གི་མནོ་བསམ་བཏང་སྟེ་གི་སྦེ་བདའ་ཟུན་སྦེ་ར་མནོ་བསམ་བཏང་སྟེ་གི་སྦེ་ད་ཨ་ནི་སྦེ་དེ་ལས་ཏེ་འོངམ་ཨིན་ཟེར། ཡུདཔ་ཅིག་ཁ་ལས་རྟ་ཡང་མ་ཐལ་བར་ད་རྟ་ཡང་བཀོ་བཞག་སྦེ་ང་རྐང་ཐོག་སྦེ་ཏེ་བྱི་གི་རྟིང་བདའ་སྟེ་གི་སྦེ་འགྱོ་འོང་མི་གི་སྐབས་ལུ་ད་བྱི་བདའ་མ་ཟུན། ཏེ་ས་གོ་ག་ཏེ་འགྱོ་ནི་ཨིན་ན་མ་ཤེས་པར་བྱང་འཁྱམས་ཏེ་གི་སྦེ་ད་ད་རིས་ས་གོ་ཨ་ནི་ནང་ལུ་ལྷོད་ལྷོདཔ་ཨིན་ཟེར། ད་དུས་ཚོད་ཨ་ནེམ་ཅིག་གི་བར་ན་ཀོ་ལུ་ང་ས་གོ་ཨ་ནི་ནང་ལུ་ལྷོད་སོ་ལོ་ཟེར་མས། ད་ས་གོ་ཨ་ནི་ནང་འོང་མི་འདི་ང་ང་རའི་ལུ་སྐྱབས་དང་མགོན་མཛད་མི་གི་ལྷ་ཡི་གི་ཐུགས་རྗེ་གཟིགས་ཏེ་གི་སྦེ་ད་ཨ་ནི་ནང་ལུ་འཁྱིད་འོངམ་ཨིན་ཟེར། འཁྱིད་འོང་ཞིནམ་ལས་ཁྱེད་ཆ་ཁྱབ་དང་ཕྱད་ཕྱདཔ་ཨིན་ཟེར་བ་ཅིན་ཏེ་ཐུགས་རྗེ་གཟིགས་ཟེར། ཐུགས་རྗེ་གིས་སྦེ་ང་རྗེས་སུ་བཟུང་ཟེར། ད་ང་ནཱ་འཁྱིད་འོང་མི་འདི་ང་ལུ་གནོད་པའི་གི་འདྲེ་འདི་ཚུ་གིས་འཁྱིད། ད་ཁ་ཐུག་རྐྱབ་མི་གི་གདོང་གཏད་རྐྱབ་མི་གི་མི་ཁྱེད་ཆ་ཁྱབ་སྦེ་འདྲེ་ཨིན་ཟེར་སླབ་པ་ཅིན་ད་ཐབས་ར་མིན་འདུག། དེ་ལས་བཟོད་ཐབས་ག་ནི་མིན་འདུག་ཟེར། ཏེ་ག་ར་ང་རའི་གི་ལས་ཨིན་པས་ཟེར་མས། ད་འཇིག་རྟེན་གྱི་དཔེ་གཏམ་ལུ་སླབ་ནི་ཡོད་ཟེར་ཨིན་པས་ལགས། རང་གི་ཕ་དང་མ་དེ་ལས་རང་གི་མི་ཚེ་གཅིག་གི་ཚེ་རོགས་མི་ཚེ་གཅིག་གི་གཉེན་གྲོགས་རང་སྡོད་སའི་གི་ས་གོ་ཨ་ནི་གསུམ་འདི་ཡར་སྦེ་འོང་ནི་མར་སྦེ་འོང་ནི་སྟབས་བདེ་ཏོག་ཏོ་སྦེ་འོང་ནི་དེ་ལས་སྟབས་མ་བདེཝ་སྦེ་འོང་ནི་འདི་ད་འཇིག་རྟེན་གྱི་ཏེ་འགྲོ་སྟངས་དང་ཚེ་ཧེ་མ་གི་ཏེ་ལས་ཨིན། དེ་ལུ་རྩ་དང་སྤུ་ལས་ར་བཟོད་ཚུགས་མི་ག་ཡང་མེད། བཟོད་ཐབས་སྦེ་ག་ཡང་མེད་ཟེར། དེ་ལས་དེ་བཟུམ་སྦེ་དེ་ལས་ཏེ་སྐྱིདཔ་དང་སྡུགཔ་ལས་ངན་བཟང་ངན་ཨ་ནི་གསུམ་དེ་རང་རང་སོ་སོ་གི་དཔྱལ་བ་ལུ་བྲིས་བྲིསཝ་གི་དབང་ཐང་དང་འཁྲིལ་དགོ་ཟེར། དབང་ཐང་ཡར་དར་བའི་སྐབས་ལུ་སྐྱིད་ཏོང་ཏོ། དབང་ཐང་མར་དམའ་བའི་སྐབས་ལུ་སྡུག། དབང་ཐང་ཡར་མཐོ་བའི་སྐབས་ལུ་ལེགསཔ། དབང་ཐང་མར་དམའ་བའི་སྐབས་ལུ་ཉེསཔ། དོ་རུང་དེ་བཟུམ་སྦེ་དབང་ཐང་ཡར་དར་བའི་སྐབས་ལུ་བཟང་། དབང་ཐང་མར་བུད་པའི་སྐབས་ལུ་ངན་པ་སྦེ་ད་ཨ་ནི་སྦེ་བྱུང་མི་འདི་དེ་ལས་དབང་ཐང་གི་རི་མོ་ཨིན་ཟེར། དེ་འབད་ནི་འདི་ང་བཅས་ར་རླུང་རྟ་བསག་དགོ་པས་ཟེར་མི་འདི་ཨ་ནི་ལགས། རླུང་རྟ་འདི་རླུང་རྟ་འདི་མེད་པ་ཅིན་ཏེ་མི་ཚེ་འདི་ནང་གི་བྱ་བ་ལམ་འགྲོ་འདི་རྩ་ལས་ར་ལེགས་ཤོམ་སྦེ་འགྱོ་མི་བཏུབ། དེ་འབད་ནི་འདི་གིས་མི་ལུ་ཏེ་དབང་ཐང་རླུང་རྟ་འདི་ཚུ་དགོ། ཏེ་དབང་ཐང་རླུང་རྟ་འདི་ཚུ་དགོ་ནི་འདི་གིས་ཏེ་རླུང་རྟ་དང་འདི་ཚུ་རང་གིས་བསག་ཤེས་པ་ཅིན་རང་གིས་བསག། རང་གིས་བསག་མ་ཤེས་པ་ཅིན་རོགས་ལུ་བསག་ནི་ཕུལ། དེ་སྦེ་འགྱོ་མ་བཏུབ་པ་ཅིན་ད་རླུང་རྟ་དར་ནི་གི་དོན་དག་ལུ་དར་འདི་ཚུ་འཕྱར། ད་ཨ་ནི་སྦེ་འབད་བའི་གི་སྲོལ་ཡོད་སྨོ་ལགས། རླུང་རྟ་འདི་ཚུ། ཨ་ནི་རང་གི་མི་ཚེ་འདི་ནང་གི་བྱ་བ་ལམ་འགྲོ་འདི་ཚུ་འགྱོ་ནི་གི་དོན་དག་ཨིན་པས། ད་ཨ་ནི་ལས་སླབ་ཨིན་པས་མོ་གིས། ཨ་ནི་གསུམ་འདི་རང་གི་དབང་ཐང་དང་འཁྲིལ་འགྱོ་དགོ་པས་སྨ་རེ་ཟེར། ཨ་ནི་དེ་སྦེ་ཨིན་ཟེར་སླབ་མས། དོ་རུང་ང་བཅས་ར་གི་དཔེ་ཅིག་བཞགཔ་ཨིན་པས་ལགས། ཆོས་དང་འཇིག་རྟེན་གཉིས་ཆ་ནང་ལས་ར་ཐོན་ནི་ཡོད་ཟེར་མས། ད་བླམ་ཆོསཔ་ཨིན་ཟེར་གཟུགས་ཁ་ལུ་བླམ་ཆོས་པའི་གི་ན་བཟའ་བཞེས། དེ་ལས་ཁ་གིས་ཆོསཔ་ཨིན་ཟེར་རང་གིས་ཁ་བཟེད། རོགས་ཀྱིས་ཆོསཔ་གི་གྲངས་སུ་བརྩི། ད་མདོར་བསྡུ་བ་ཅིན་ཏེ་ཆོསཔ་ཨིན་ཟེར་སྡོད་ཞིན་ན་སྦེ་ནང་ན་སེམས་ཀྱི་ཐོག་ལུ་སྦོབ་ཆུང་ཀུ་ཅིག་ར་མ་རྐྱབ་པར་སྦེ་ད་ཨ་ནི་སྦེ་ཕྱི་ཆོས་པའི་གི་ན་བཟའ་བཞེས་སྦེ་སྡོད་མི་འདི་ག་ཅི་ལོ། ང་བཅས་བཟུམ་ཅིག་འབད་བ་ཅིན་ནང་ན་ཆོསཔ་གི་ལཱ་མེན་པར་ཕྱི་ཁ་གི་ཆོས་པའི་གི་ན་བཟའ་བཞེས་སྦེ་བཞུགས་མི་འདི་ཨ་ནི་ཤིང་ཁ་ལུ་ཆོས་པའི་གི་ན་བཟའ་འདི་ཚུ་དཀྲིས་བཞག་དོ་བཟུམ་ཅིག་ར་ཨིན་པས་ཟེར་ཨིན་པས་ལགས། མདོར་བསྡུ་བ་ཅིན་ཕྱི་ཆོས་པའི་གི་ཆས་སྒྲིག་པ་ཅིན་ལཱ་འདི་ཆོས་པའི་ལཱ་འབད་དགོ་ཟེར་མས། ད་དེ་འབད་ནི་འདི་གིས་དུས་རྒྱུན་དུ་ཚུལ་ཁྲིམས་སྲུང་བ་ཅིག་ཟེར་མས། ཕྱི་ཆོས་པའི་གི་ན་བཟའ་བཞེས། དེ་ཨ་ནི་ཆ་ཁྱབ་ཀྱིས་དུས་དང་རྣམ་པ་ཀུན་ཏུ་ཚུལ་ཁྲིམས་དང་སྡོམ་པ་དམ་ཚིག་སྲུང་ནི་འདི་གནམ་མེད་ས་མེད་ཁག་ཆེ་སྨ་རེ་ཟེར་སླབ་མས་ལགས། ཕྱི་ཆོས་པའི་གི་ན་བཟའ་བཞེས་ནང་ན་སྡོམ་པ་ཚུལ་ཁྲིམས་སྲུང་ནི་མེད་པ་ཅིན་ཨ་ནི་ཁུངས་མེད་ཟེར་སླབ་མས། རོགས་དེ་གིས་སྦེ་འབད་ཞིནམ་དཀོར་ནག་པོ་གཉིས་གཏིང་རྡོ་ཨིན་ཟེར། ཏེ་ཆོས་པའི་ན་བཟའ་བཞེས་པའི་སྒང་ལས་ཕུལ་ས་འདི་ཏེ་ཆོསཔ་ལུ་ར་ཨིན་ཟེར་སླབ་མས། ང་བཅས་ར་གི་འབྲུག་རྒྱལ་ཁབ་ཀྱི་དཔྱེ་གཏམ་ལུ་སླབ་སྟེ་འདུག་སྨོ་ལགས། ཆུ་ལྷ་རྒྱ་གར་ཤར་ཟེར། ནོར་ལྷ་འཕགས་པའི་དགེ་འདུན་ཟེར། ཏེ་རོགས་དད་པ་ཡོད་མི་འདི་ཚུ་གིས་དད་པ་བསྐྱེད་དེ་གིས་སྦེ་ཕུལ། དད་པ་མེད་མི་འདི་ཚུ་གིས་སྟབས་ལས་སྟེས་དབང་ཅིག་གིས་སྦེ་ནཱ་ཚ་ཤིབ་ཆེ་བ་འདུག་མི་སྒང་ལས་ཏེ་སྐྱབས་འཚོལ་ས་འདི་དེ་ལས་ཏེ་འཕགས་པའི་དགེ་འདུན་ལུ་འབད་ནི་འདི་གིས་ཏེ་དགེ་སློང་འདི་ཚུ་ལུ་ཏེ་དཀོར་འདི་ཏེ་ཨ་ནི་དགེ་སློང་འདི་ཚུ་གིས་བཞེས་དགོ་ཟེར་སླབ་མས། ད་སྡོམ་པ་དམ་ཚིག་ཚུལ་མཐུན་སྦེ་སྲུང་། དེ་ལས་འདི་དང་བསྟུན་ ཐོས་བསམ་སྒོམ་གསུམ་ཟེར་ཆོས་འཆད་རྩོད་རྩོམ་གསུམ་ཟེར་ཨ་ནི་འདི་ཚུ་འབད་བ་ཅིན་སྐུ་ཞུ་མ་ཚུགསཔ་ག་ནི་མེད་ཟེར་མས། སྐུ་ཞུ་ཚུགས་ཟེར་མས། ཆོས་ཚིག་ཐེངས་གཅིག་གི་ཡོན་ལས་དཀར་ཆག་སྤང་ཐང་འབུམ་སྦེ་ཕུལ་རུང་རིགས་པ་ཨིན་ཟེར་སླབ་མས། ཨ་ནི་འབད་ནི་འདི་གིས་རང་གིས་དགོ་དགོ་པའི་གི་སྡོམ་པ་དམ་ཚིག་འདི་ཚུལ་མཐུན་ཏོག་ཏོ་སྦེ་སྲུང་། ཐོས་བསམ་སྒོམ་གསུམ་འཆད་རྩོད་རྩོམ་གསུམ་མཁྱེན་བརྩེ་ནུས་གསུམ་ཟེར་ཨིན་མས་ལགས། ཨ་ནི་འདི་ཚུ་ཏེ་རང་གིས་གང་ལ་གང་འཚམ་འབད་ཚུགས་པ་ཅིན་ཏེ་དཀོར་འདི་ལུ་མ་ཞུགས་མེད་ཟེར་མས། འདི་མེན་པར་སྦེ་ཕྱི་ཁ་གི་ཆོས་པའི་ན་བཟའ་བཞེས། ནང་ན་ཡང་འཆད་རྩོད་རྩོམ་གསུམ་ཟེར་བ་ཡང་མེད། ཐོས་བསམ་སྒོམ་གསུམ་ཟེར་བ་ཡང་མེད། ད་ཨ་ནི་སྦེ་འབད་བ་ཅིན་ཏེ་ཚུལ་ཁྲིམས་ཟེར་བ་ཡང་སྲུང་ནི་མེད་པར་འབད་བ་ཅིན་བཟའ་ནི་འདི་དཀོར་ར་འབད་བ་ཅིན་མཇུག་ནམ་མཇུག་འདི་གིས་མར་དམྱལ་བ་ལུ་དམྱལ་བ་ལས་ཀྱང་དམྱལ་བའི་གི་གཏིང་རྡོ་སྦེ་དེ་ལས་འདི་དམྱལ་བ་གི་མར་མར་མཇུག་གི་དམྱལ་བ་གི་གཏིང་རྡོ་སྦེ་ར་ཏེ་སྐྱེ་ནི་གི་ཉེན་ཁ་ཡོད་ཟེར། ཨ་ནི་བཟུམ་འདི་ཏེ་སྡོད་པ་དུ་ལོ་ན་གཞོན་མི་གི་སྐབས་ལུ་མི་འཚོ་བར་ན་ཏེ་ཤི་རནམ་ད་ལུ་དེ་ལས་འདི་ཆོསཔ་འདི་ཚུ་ཨ་ནི་སྦེ་ཧ་གོ་ཟེར་སླབ་མས། ཨའོ་ད་འབདན་ངེ་གི་ལཱ་འདི་ཕྱིས་སོ་ལོ་སྨ་རེ་ཟེར། ང་གིས་ཆོསཔ་ཨིན་ཟེར་སྡོད་འབད་ས་ཅིག་འདི་མི་ནགཔ་དང་ཅོག་ར་གཅིག་སྦེ་འབད་སྡོད་ད་ལུ་ཟེར་མནོ་བསམ་བཏང་བའི་སྒང་ལས་ཏེ་ཕྱིསཔ་ཨིན་ཟེར་མས། ད་ཨ་ནི་དཔེ་འདི་ཏེ་མོ་གིས་དེ་སྦེ་གསུངམ་མས། དོ་རུང་ཏེ་ང་བཅས་ར་གི་བླམ་ཆོསཔ་ང་བཅས་ཆ་ཁྱབ་ལུ་ཏེ་བསླབ་བྱ་ཨིན་མས་ལགས། ད་དེ་ལས་ཏེ་གོངམ་དཔོན་འདི་ཚུ་ལུ་བསླབ་བྱ་བཟུམ་ཅིག་འདུག། རྒྱལ་ཁབ་ཀྱི་ཁྲིམས་སྐྱོང་ལྟག་ལས་མར་ལུ་བཞུགས་མི་འདི་ཚུ་ལུ་གོངམ་དཔོན་པོ་གསེར་ཁྲི་བཞུགས་པའི་ཚེ་ཟེར་སླབ་མས། དེ་བཟུམ་སྦེ་ལྟག་ལས་མར་བཞུགས་མི་གི་དཔོན་ཨིན་ཟེར་གསེར་ཁྲི་ཁར་བཞུགས། ད་གོ་ས་གོ་གནས་གནོན་བཞུགས་མི་ཨ་ནི་ཆ་ཁྱབ་ཟེར་སླབ་མས་ལགས། དེ་གི་སྐབས་ལུ་རང་ལུ་དབང་ཚད་ཡོད། ལྟག་ལས་མར་བཞུགས་མི་གི་སྐབས་ལུ་ཨ་ནི་རྒྱལ་ཁབ་ཀྱི་ཁྲིམས་ཨིན་རུང་རང་རང་སོ་སོ་གི་ག་ཅི་ཨིན་རུང་ཁྲིམས་འདི་ཉེ་རིང་མེད་པར་ཆགས་སྡང་ཕྱོགས་རིས་མེད་པར་སྦེ་བསྐྱང་དགོ་ཟེར་ཨིན་པས་ལགས། ད་ཨ་ནི་གོངམ་དཔོན་འདི་ཚུ་གི་དབང་ཚད་ཡོད་ཟེར་ཞིནམ་རྒྱལ་ཁབ་ཀྱི་ཁྲིམས་འདི་དྲང་པོ་སྦེ་མ་བསྐྱངམ་ཏེ་ཁྲིམས་འདི་ཆགས་སྡང་ཕྱོགས་རིས་ཀྱི་ཐོག་ལས་སྦེ་བསྐྱངམ་བཟུམ་ཅིག་འབད་བ་ཅིན་ཡུདཔ་ཅིག་ཁ་ལས་དེ་གི་ནང་ལས་མར་ཡོད་མི་གི་བློན་པོ་ཨིན་རུང་འབངས་མི་སེར་ཨིན་རུང་འོག་ལས་མར་འདི་ཚུ་ག་ར་ཨ་ནི་གོང་མའི་གི་གཡོ་སྒྱུ་དགུ་སྒྱུ་འདི་ནང་ཚུད་པའི་ཤུལ་ད་འགོ་ལས་མཇུག་ཚུན་ཚོད་ནང་འཁོད་ལུ་ག་ར་ཏེ་ད་རེས་ནངས་པ་འབད་བ་ཅིན་ཉེན་ལྷད་ཟེར་སླབ་མས་ལགས། ཨ་ནི་གཡོ་སྒྱུ་འདི་གི་འོག་ལུ་ཚུད་པས་ཟེར་ཨིན་པས་ལགས། ཏེ་ག་ར་རྒྱལ་ཁབ་འདི་ནང་ལུ་ཨ་ནི་གཡོ་སྒྱུ་ལྐོག་སྒྱུ་འདི་གིས་དེ་ལས་ཏེ་གང་དྲང་ཁྲིམས་འདི་ཚུ་ཏེ་དྲང་པོ་སྦེ་མེད་པའི་སྒང་ལས་ད་དེ་ལས་རང་གི་ལྟག་ལས་སྡོད་མི་གི་ཐོབ་གོ་ས་འདི་ཚུ་ལས་ཏན་ཏན་མེདཔ་སྦེ་འགྱོ་ཡི་ཟེར་མས། རོགས་ཀྱིས་འོག་ལས་ཡར་ད་ཡིད་ཆེས་སྐྱེ་མི་འདུག་ཟེར་མས། ཨ་ཁོ་དེ་སྦེ་སྡོད་པས། ཁོ་ཏེ་ལཱ་ཕྲང་མི་འབད་བ་ཟེར། ཁོ་མར་འོག་ལུ་སྐྱིད་སྡུག་འདི་མེད་ཟེར། རྒྱལ་ཁབ་ཀྱི་ཁྲིམས་འདི་ཁོ་མི་ད་ཁོ་གིས་ཁོ་རའི་གི་མགུ་ཏོ་ར་བཏོན་གཡོ་སྒྱུ་ལྐོག་སྒྱུ་ར་འབད་ཨ་ནི་སྦེ་སྡོད་པས་ཟེར་ཨིན་པས་ལགས། ཏེ་དེ་འབད་ནི་འདི་གིས་ད་ལྟོ་རང་མཐོ་སར་སྡོད་པའི་གི་སྐབས་ལུ་དྲང་ཁྲིམས་འདི་དྲང་པོ་སྦེ་བསྐྱང་ཟེར་སླབ་མས། རང་ལུ་ཡོད་པའི་གི་ཐོབ་གོ་ས་འདི་ཏན་ཏན་མེད་སྨ་རེ་ཟེར་ཨིན་པས་ལགས། ད་ལྟོ་ལུང་པའི་རྒྱལཔོ་སྦེ་སྡོད། ད་ལྟོ་ཨོ་ཧ་ནང་ལྷོད་པས་ཟེར་སླབ་མས་ལགས། ད་ལྟོ་སྦྱིན་བདག་སྦེ་སྡོད། ད་ལྟོ་སྤྱང་ཀ་ག་ནི་མེདཔ་སྦེ་ཐལ་ཡི་ཟེར་ཨིན་པས་ལགས། ཨ་ནི་ཏན་ཏན་ག་ནི་མེད། དེ་འབད་ནི་འདི་གིས་ད་ལས་ལཱ་ག་ཅི་ཟེར་ཅི་རུང་ར་ད་ཨ་ནི་ལྡེམ་ལྡེམ་འདི་བཟང་པོ་བཟང་པོའི་ཐོག་ཏུ་གཟེངས་བསྟོད་ཟེར། ངན་པ་ངན་པའི་ཐོག་ཏུ་ཚར་བཅད་ཟེར་ཨ་ནི་སྦེ་སླབ་ནི་ཡོད་ལགས། ད་ཨ་ནི་བཟུམ་སྦེ་བདེན་རྫུན་གཉིས་འདི་ལེགས་ཤོམ་སྦེ་འབད་བ་ཅིན་འཇིག་རྟེན་ནང་ལུ་རྒྱུ་ནོར་ལོངས་སྤྱོད་ཀྱི་གྲལ་ཁ་ལས་ཁྱད་དུ་འཕགས་ཤོས་འདི་ར་ཨ་ནི་ཨིན་ཟེར་མས། བདེན་བདེན་སྦེ་བདེན་སྦེ་ར་སྟོན། རྫུན་འདི་རྫུན་སྦེ་ར་སྟོན་པ་ཅིན་ཨ་ནི་དཔོན་དབང་ཆེན་དཔོན་གོ་ས་བཞེས་བཞུགས་མི་འདི་ཚུ་གི་ཏེ་རྒྱུ་ནོར་ལོངས་སྤྱོད་ཁྱད་དུ་འཕགས་ཤོས་འདི་ར་ཨ་ནི་ཨིན་ཟེར་ཨིན་པས་ལགས། དེ་མེན་པར་སྦེ་རང་ལུ་དབང་ཚད་ཡོད། རྒྱུ་ནོར་ལོངས་སྤྱོད་ཡོད། ཨ་ནི་གི་སྐབས་ལུ་ཕྲང་མ་འབད་བ་ཅིན་ནམ་ཅིག་གི་ཚེ་དེ་གི་དཀའ་ངལ་འདི་ལས་རྒྱུ་འབྲས་འདི་ལུ་བསླུ་བ་མེད་ནི་འདི་གིས་གཅིག་ལས་ཐལ་སོང་རུང་ར་གཅིག་ལས་རྩ་དང་སྤུ་ལས་ར་ཐར་མི་ཚུགས་ཟེར། ཨ་ནི་གི་སྐབས་ལུ་རང་གི་ཐོག་ལུ་ར་འགྱོད་པ་གནམ་མེད་ས་མེད་བློ་འགྱོད་ཅིག་སྐྱེ་དགོཔ་ཐོན་འོང་ཟེར། ཨའུ་ང་གིས་ཧེ་མ་ཨ་ནི་སྦེ་འབད་དོ། ད་ཨ་ནི་སྦེ་ཟེར། ད་ཨ་ནི་སྦེ་འབད་ང་ལས་ཐལ་ཡི་ཟེར་མས། དེ་འབད་ནི་འདི་གིས་དཔོན་དབང་ཆེན་དཔོན་དབང་ཚད་ཡོད་མི་ཚུ་ལཱ་འདི་དྲང་ཁྲིམས་འདི་དྲང་པོ་སྦེ་ར་མཛད་ཟེར་མས་ལགས། དེ་བཟུམ་སྦེ་ད་བུམོ་འདི་ཚུ་ལུ་ཨིན་མས་ལགས། ད་མོ་ར་ལུ་བུམོ་འདི་ཚུ་ཟེར་སླབ་མས་ལགས། ང་བཅས་སྨན་ཆུང་བུམོ་ཆ་ཁྱབ་སྦེ་ད་ལྟོ་ལོ་དང་ན་ཚོད་གཞོནམ། དེ་ལས་ཏེ་ན་ཚོད་ཡར་ན་ཚོད་དར་ལ་བབས། དེ་ལས་ཏེ་གཟུགས་དང་གདོང་གི་ཤ་བཀྱག་འདི་ཚུ་དྭངས་འཕྲོས་འཕྲོས་སྦེ་གནམ་མེད་ས་མེད་མཛེས་པ་ལུ་ཟེར་སླབ་སོང་པའི་གི་དེ་ཁར་ལུ་དེ་ལས་ཏེ་གསེར་དང་གཡུ་མུ་ཏིག་བྱུ་རུ་གི་རྒྱན་ཆ་འདི་ཚུ་བཏགས་སྦེ་ད་དེ་ལས་ཏེ་གནམ་མེད་ས་མེད་འབག་པའི་སྐབས་ལུ་དར་ལ་བབས་པའི་གི་སྐབས་ལུ་རང་གི་ས་གོ་འདི་བུམོ་རང་གི་རང་དབང་འདི་བུམོ་རང་གི་རང་དབང་འདི་རང་གིས་བདག་འཛིན་འབད་མ་ཤེས་པར་ཨ་ནི་ཏེ་ཕར་རྒྱུག་ཚུར་རྒྱུག་ ཡར་གཡུག་མར་གཡུག་སྦེ་ད་ཨ་ནི་བཟུམ་སྦེ་རང་གི་བདག་དབང་འདི་རང་གི་རང་སེམས་འདི་རང་གིས་བདག་འཛིན་འབད་མ་ཤེས་པ་ཅིན་ཨ་ནི་ཡུདཔ་ཅིག་ཁ་ལས་མི་གི་ཁ་འདི་ཕོགཔ་ཨིན་ཟེར་ཨིན་པས་ལགས། རོགས་ཀྱིས་དེ་ལས་ཏེ་གཅིག་གིས་སླབ་རུང་ཨ་དེ་ལེགས་ཤོམ་མེད། གཉིས་ཀྱིས་སླབ་རུང་ཨ་བུམོ་འདི་ཚུ་བྱད་ངོ་རིས་འདི་འདུག་པ་སྤྱོད་ལམ་ག་ནི་ཡང་མིན་འདུག་ཟེར། བྱད་ངོ་རིས་འདི་འདུག་པ་དེ་འབདཝ་ད་ལུ་རྩ་དང་སྤུ་ལས་ར་གཙང་བཏང་སྡོད་ནི་མེད་པའི་བུམོ་ཅིག་ཨིན་པས་ཟེར། ཨ་ནི་སྦེ་མཐོ་བ་གིས་སླབ་དམའ་བ་གིས་སླབ་སྦེ་དེ་ལས་ཡུདཔ་ཅིག་ཁ་ལས་ཤོབ་རྐྱབ་མི་གིས་ཤོབ་རྐྱབ་པའི་གི་གྲངས་སུ་ཨ་ནི་གི་ལོ་རྒྱུས་འདི་བཙུགས་ཏེ་གི་སྦེ་རྫུན་གྱི་འཁོར་ལོ་བསྐོར་ཡི་ཟེར་ཨིན་པས་ལགས། དེ་ལས་མཐའ་མཇུག་མཐའ་མཇུག་ར་ག་ཅི་འབད་འོང་ཟེར་བ་ཅིན་རང་གི་བདག་དབང་འདི་རང་གིས་བདག་འཛིན་མ་འབད་བ་ཅིན་རང་གི་གཟུགས་ལུ་དེ་ལས་མ་བདེ་བའི་གི་ད་ཨ་ནི་སྟབས་མ་བདེཝ་ཅིག་ཆགས་འོང་མི་ཨིན་ཟེར་ཨིན་མས་ལགས། ད་ཨ་ནི་ཆགས་འོང་མི་ག་ལས་ཕམ་ཤོས་རྒྱལ་ཤོས་ར་བུམོ་རང་ཨིན་ཟེར་ཨིན་མས། དེ་གི་ནང་དོན་གཉིས་ལས་རང་ལོ་ན་གཞོན་པའི་གི་སྡོད་པའི་གི་སྐབས་ལུ་རང་མི་ཚེ་གཅིག་ལུ་ཕན་པའི་གི་གཉེན་གྲོགས་འདི་མནོ་བསམ་མ་བཏང་པར་དེ་ལས་ཏེ་འཕྲལ་དགའ་ཡི་གི་མནོ་བསམ་བཏང་འབད་བ་ཅིན་ད་ཨ་ནི་ལུ་བརྟེན་ཞིནམ་ལས་སྦེ་མཇུག་རྒས་པའི་གི་སྐབས་ལུ་རང་ལུ་འཕྲལ་གྱི་དགའ་ཡི་གི་རྩིས་འདི་གིས་རྩ་ལས་མི་ཕན་ཟེར་སླབ་མས། མཇུག་ཚེ་འདི་གཅིག་གི་གཉེན་གྲོགས་འདི་གིས་ར་ཕན། ཨིན་རུང་ཨ་ནི་མ་ཤེས་པར་སྡོད་པ་ཅིན་ནམ་ཅིག་གི་ཚེ་ལོ་ན་རྒས་པའི་གི་སྐབས་ལས་རང་ལུ་དཀའ་ངལ་ཆེ་ཤོས་འདི་ར་བློ་འགྱོད་ཤོས་འདི་ར་སེམས་ཕམ་ཤོས་འདི་ར་བུམོ་ང་བཅས་ཆ་ཁྱབ་ལུ་ཨ་ནི་འོངམ་ཨིན་སྨ་རེ་ཟེར། ད་ཨ་ནི་འབད་ནི་འདི་གིས་འཇིག་རྟེན་དང་ཆོས་གཉིས་ཆ་ལས་ར་དེ་བཟུམ་གྱི་ལོ་རྒྱུས་གསུང་ནི་ཡོད་ཟེར། ད་མོ་གིས་ཨ་ནི་སླབ་ཨིན་པས། ད་འདི་ར་མ་ཚད་བླ་མ་ཨོ་རྒྱན་པདྨ་འབྱུང་གནས་འདི་གིས་ང་ཀླུ་ཡུལ་ལུ་སྡོད་པའི་གི་སྐབས་ལུ་ཏེ་ང་ལུ་དགོ་པས་ཟེར། ད་ཨ་ནི་སྦེ་གསུངམ་ལས་བརྟེན་ཞིནམ་ལས་སྦེ་ངེ་གི་ཕ་ཀླུ་གི་གཙུག་ན་རིན་ཆེན་འདི་ང་ཨོ་རྒྱན་རིན་པོ་ཆེ་ལུ་མ་ཕུལ་བར་ཐབས་ར་མེད་པར་ཕུལ་དགོཔ་ཐལ་ཅི་ཟེར་ཨིན་མས་ལགས། ད་ང་ཀླུ་ཡི་བུམོ་ང་ཡང་ང་རའི་གི་ཕམ་སྤུན་ཆ་གཉེན་ཉེཝ་དེ་ལས་ཏེ་དེ་དང་བསྟུན་ཏེ་སྦེ་གི་ང་རའི་གི་རྒྱལ་ཁབ་ཀླུ་ཡུལ་འདི་ཚུ་བཀོ་བཞག་སྟེ་གི་སྦེ་ད་ཨ་ནི་སྦེ་འོངམ་ཨིན་ཟེར། ད་དེ་གི་སྐབས་ལུ་བླ་མ་ཨོ་རྒྱན་རིན་པོ་ཆེ་གིས་ང་ལུ་གསུངས་ཡི་ཟེར། ཁྱོད་མི་ཡུལ་ལུ་འོང་མི་གི་སྐབས་ལུ་ཁྱོད་མི་ཡུལ་ལུ་སྡུག་སྤྱོད་མི་བཅུག་ཟེར། ཁྱོད་མི་ཡུལ་ལུ་སྟབས་མ་བདེཝ་ཐོན་མི་གི་སྐབས་ལུ་ག་ར་སྐྱིད་སྡུག་ལེགས་ཉེས་འདི་ཚུ་ང་ར་གིས་བལྟ་འོང་ཟེར། ཨ་ནི་སྦེ་ཞལ་གྱིས་བཞེས་བཞེསཔ་ཨིན་གསུངས་སོཔ་ཨིན། དུས་ད་རེས་ང་ལུ་སྟབས་མ་བདེཝ་ཐོན་འོང་སྐྱིད་སྡུག་བྱུངམ་ད་ལུ་ཏེ་ག་ནི་ཡང་འཛིན་ནི་མིན་འདུག། ཁོ་གིས་གསུངས་པའི་གི་གསུང་དེ་སྟོངམ་ར་ཨིན་པས་ཟེར། དེ་སྦེ་ར་གསུངས་སོཔ་ཨིན་པས་ཟེར། ད་ང་གིས་ནཱ་ལས་ཕར་སླབ་མི་གི་ལོ་རྒྱུས་འདི་ཚུ་མདའ་བཟུམ་སྦེ་དྲང་ཏང་ཏ་སྦེ་དེ་ལས་གཡོ་སྒྱུ་ལྐོག་སྒྱུ་ག་ནི་མེད་པར་སླབ་པའི་གི་གཏམ་ཨིན་སྨ་རེ་ཟེར། ད་ང་ར་ཀླུ་ཡུལ་ལས་འོང་མི་གི་ཉིནམ་ལས་འགོ་བཟུང་སྟེ་གི་སྦེ་ས་ག་ཏེ་ཟེར་མི་འདི་ཁར་འགྱོ་ནི་ཨིན་ན་ག་ཏེ་ཟེར་མི་འདི་ཁར་སྡོད་ནི་ཨིན་ན་འདི་ང་ལུ་རྩ་ལས་རང་དབང་མིན་འདུག་ཟེར། ད་ག་ཏེ་འགྱོ་རུང་འགྱོ་ཆོག་ཆོག་ག་ཏེ་སྡོད་རུང་སྡོད་ཆོག་ཆོག་ཅིག་སྦེ་སྡོད་དགོ་པས། བུམོ་རང་ལུ་རང་དབང་མེད་པའི་གི་ཨིན་པས། ག་ར་རོགས་དང་འཁྲིལ་འབད་དགོ་ནི་འདི་གིས་ཟེར་ཨིན་པས་ལགས། ད་ང་དེ་སྦེ་ཞུཝ་ད་ལུ་དོ་རུང་ཁྱེད་ཆ་ཁྱབ་དགོངསམ་མ་ཁྲེལ་སྨ་རེ་ཟེར་སླབ་མས། རྩེདམོ་བཟུམ་ཅིག་སྦེ་ང་བཅས་འབད་བ་ཅིན་དགོད་བྲ་བཟུམ་ཅིག་སྦེ་ཞུ་དོ་སྨ་རེ་ཟེར་སླབ་མས་ལགས། ད་དེ་ར་མ་ཚད་མོ་གིས་མོ་རའི་གི་རྨི་ལམ་དེ་དེ་ལས་ཚར་གཅིག་བཤདཔ་མས་ལགས། ཨིན་རུང་ར་ང་ལུ་ཨ་ནི་བཟུམ་གྱི་རྨི་ལམ་ཡ་མཚན་ཆེ་ཏོག་ཏོ་ཅིག་བྱུང་ཡི་ཟེར། ང་ད་ཅི་ཨ་ནི་སྦེ་འུ་སྡུག་ཐང་ཆད་དེ་གི་སྦེ་གཉིད་ཐལ་སོ་ལོ་ཟེར། ཨ་ནི་གཉིད་མ་སད་པའི་གི་སྣང་བ་ལུ་གཉིད་ལམ་གྱི་ནང་ན་ལུ་ཨ་ལུ་བུ་ཆུང་བུ་ཚུ་ཅིག་གིས་གཡུ་ཡི་གི་གཟུགས་ཕུད་ཅན་དེ་གིས་ད་ཆུ་དར་སྔོན་པོ་གི་གོ་ལ་གྱོན་མི་ཅིག་གིས་ད་ཨ་ནི་རིན་ཆེན་གཡུ་ཡི་བཟོ་སྟེ་འབག་འབད་ཞིནམ་ད་ཨ་ནི་གི་ནང་ན་ལུ་ཨོམ་གྱིས་བཀང་སྦེ་འབད་ཞིནམ་ང་ལུ་བྱིན་ཡི་ཟེར། ཨ་ནི་འཐུང་ཟེར། ཨ་ནི་འཐུང་འབད་ཞིནམ་དེ་སྦེ་མ་སྡོད་པར་ཨ་ནི་གྲི་འདི་གིས་རྟིང་བདའ་སྟེ་གི་སྦེ་དེ་ལས་ཏེ་སོང་ཟེར། ཁྱོད་ཀྱིས་ཏེ་རྟིང་བདའ་སྟེ་སོང་ཟེར། ད་ལྷ་ཨོ་རྒྱན་པདྨ་འབྱུང་གནས་འདི་གིས་གནང་མི་གི་ལུང་བསྟན་འདི་དོན་དག་འདི་ཏེ་འཕྲལ་དང་མྱུར་དུ་ར་འགྲུབ་ནི་ཨིན་པས་ཟེར་ཨ་ནི་སྦེ་གསུངས་ཡི་ཟེར། ད་དེ་འབད་ནི་འདི་གིས་བུམོ་ང་ལུ་ཕྱི་རིན་ཆེན་གྱི་མདངས་འདི་ཚུ་མ་ཉམས་པར་ཡོད་ཟེར་སླབ་མས། ནང་བདུད་རྩི་གི་བཏུང་བ་ཟེར་འདི་ཚུ་མ་སྐམ་པར་ཡོད་ཟེར་མས། བུམོ་ང་ལུ་ད་ལྟོ་ཉེས་པའི་གི་སྐྱོན་ག་ནི་མེད་པར་སྦེ་ཡོད་ཟེར་ལོ་རྒྱུས་ཨིན་པས་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ང་དེ་སྦེ་སྡོད་ལོང་མེད། ང་གྲི་འདི་འཚོལ་བར་འགྱོ་ནི་ཨིན་ཟེར། ད་ཁྱེད་ཆ་ཁྱབ་ཀྱིས་ཏེ་གྲི་འདི་མཐོང་ཟེར་ཅི་རུང་ར་ཚུར་ལོག་སྟེ་གི་སྦེ་བཏང་ད་ཟེར། ང་ང་རའི་གི་ལུས་འདི་མ་ཤི་ཚུན་ཚོད་ནང་འཁོད་ལུ་ཨ་ནི་གྲི་འདི་གིས་ག་ཏེ་འགྱོ་སའི་ས་གོ་ནང་ལུ་ང་ཡང་དེ་གི་རྟིང་བདའ་སྟེ་ར་འགྱོ་ནི་ཨིན་ཟེར། ད་ཨ་ནེམ་ཅིག་སྦེ་མི་ཡུལ་ལུ་འགྲོ་དོན་ ཤུལ་བཞག་ག་ནི་བཞག་མ་ཚུགསཔ་ལས་ང་ཤི་སོཔ་བཟུམ་ཅིག་འབད་བ་ཅིན་ད་ངེ་གི་ལུས་འདི་ཤི་སོ་རུང་ད་ང་བུམོ་ང་དེ་ལས་འདི་བློ་ཁོ་ཐག་ཆོདཔ་ཨིན་ཟེར། ད་བློ་ཁོ་ཐག་ཆོདཔ་ཨིན། ལུས་འདི་ཞིག་སྟེ་གི་སྦེ་ལོག་ཤུལ་མ་ལུས་གསརཔ་ཅིག་ལེནམ་ད་ལུ་དེ་གིས་དེ་ལས་འདི་འགྲོ་བའི་དོན་མི་ཡུལ་ལུ་ལག་ཤུལ་ཅིག་བཞག་སོང་འོང་མནོ་ཡི་གི་རེ་བ་ཡོད་ཟེར། ད་གཏམ་གོ་བ་ཅིན་རྣ་ཡི་བདུད་རྩི་ཨིན། མ་གོ་བ་ཅིན་གླུ་ལུ་དེ་ལས་འདི་བསྐྱར་ལེན་འབད་སྲོལ་མེད། ཁྱོད་གླིང་གི་དམག་ཨིན་པ་ཅིན་ཁྱེད་ཆ་ཁྱབ་ཀྱིས་ཨ་ནི་སེམས་ཁར་བཞག་ཟེར། ད་ཨ་ནི་སྦེ་གླུ་འདི་བཏང་ཡི་ཤུལ་མོ་སྡོད་ལོང་མེད་པར་སྦེ་མོ་གིས་དེ་འཕྲོ་ལས་ར་ང་བྱི་འདི་གི་རྟིང་བདའ་སྟེ་འགྱོ་ནི་ཨིན་ཟེར། ད་ཨ་ནི་སྦེ་ཐག་བཅད་དེ་གི་སྦེ་ཏེ་འགྱོ་ནི་འབདཝ་ཨིན་པས་ཟེར་ཨིན་པས་ལགས། ད་དེ་གི་སྐབས་ལུ་སྤྱི་དཔོན་འདི་གིས་དེ་སྦེ་སླབ་ཅི་ཟེར་ཨིན་པས་ལགས། སྤྱི་དཔོན་གྱིས་དེ་སྦེ་གསུངས་ཡི་ཟེར་མས། ཁོང་ར་ཆ་ཁྱབ་བསྟུན་གྲོས་རྐྱབ་རྐྱབ་མས། ཡ་ད་ད་རིས་ང་བཅས་གླིང་དཀར་སྟོད་ཀྱི་དམག་ཆ་ཁྱབ་ཇག་ང་བཅས་ཇག་རྐྱབ་པར་འོང་མི་འདི་ད་མནོ་བའི་དོན་དག་འདི་འགྲུབ་སོ་ཡི་ཟེར། མནོ་བའི་དོན་འགྲུབ་ཟེར་རུང་དེམ་ཅིག་ར་ཨིན་མས། དེ་གི་གཏའ་མ་འདི་ཚུ་རྒྱལ་ཁ་འདི་ཚུ་ད་ལྷག་འཕྲོ་ར་མེད་པར་ང་བཅས་ཀྱིས་དེ་ལས་ཐོབ་ནི་ཨིན་པས་ཟེར། ད་བསམ་པའི་དོན་འགྲུབ་ཅི་ཟེར། དེ་ར་མ་ཚད་ད་ཅི་དཔའ་བོ་སེང་སྟག་ཨ་དོམ་འདི་གིས་དེ་ལས་འདི་བསང་མཆོད་འདི་ཚུ་ཕུལ། དེ་ལས་འདི་ཡུལ་ལྷ་གཞི་བདག་འདི་ཚུ་ལུ་གསོལཝ་བཏབ། ཨ་ནི་གི་བདེན་ཚིག་འདི་འགྲུབ་སྟེ་གི་སྦེ་ང་བཅས་རའི་གི་མནོ་བའི་དོན་དག་འདི་བསམ་པའི་གི་རེ་བ་ལས་ལྷག་སྟེ་གི་སྦེ་ཏེ་འགྲུབ་སྟེ་ཡི་ཟེར། ད་ལྷ་གོང་མའི་གི་དངོས་གྲུབ་ལྷ་གོང་མའི་གི་དངོས་གྲུབ་ཟེར་རུང་དེ་ར་ཨིན་སྨ་རེ་ཟེར། ད་འབདན་ང་བཅས་ཀྱིས་དངོས་གྲུབ་འདི་ཐོབ་ར་ཐོབ་ཅི་ཟེར། ད་ང་བཅས་ལོག་སྟེ་གི་སྦེ་ད་གླིང་དཀར་སྟོད་ལུ་ཡར་སོང་རུང་བཏུབ་ཟེར། ད་ང་བཅས་རའི་གི་གཏམ་ཧིང་སྟོང་འདི་གིས་འཛམ་བུ་གླིང་ནང་ར་ཁྱབ་འགྱོ་ནི་གི་རྟེན་འབྲེལ་འགོ་བཙུགསཔ་ཨིན་པས་ཟེར། ད་ཨ་ནི་སྦེ་གསུངམ་ད་ལུ་ད་དེ་ལས་ཏེ་དེའི་སྐབས་ལུ་དེ་ལས་ཏེ་སྤྱི་དཔོན་འདི་གིས་དེ་ལས་ཏེ་ལོ་རྒྱུས་དེ་སྦེ་སླབ་ཅི་ཟེར་ཨིན་པས་ལགས། ད་ག་དེ་སྦེ་ཨིན་རུང་ཨིན། ག་དེ་སྦེ་ཨིན་རུང་ཨིན། ད་རིས་ང་བཅས་ཨ་ནི་སྦེ་གྲུབ་འབྲས་ཐོན་དགོ་མི་འདི་དེ་ལས་ངེ་གི་མོ་འདི་ལས་བརྟེན་ཏེ་ཨིན། དེ་འབད་ནི་འདི་གིས་ད་རིས་དངོས་གྲུབ་ཨིན་རུང་ཨིན། གསོལ་རས་ཨིན་རུང་ཨིན། གཏའ་མ་ཨིན་རུང་ཨིན། དེ་འབད་ནི་འདི་གིས་ཨ་ནི་བུམོ་འདི་ཨིན་པས་ཟེར། ད་ཨ་ནི་བུམོ་འདི་ཨིན་ཅི་མིན་ཅི་ར་ད་ང་ལུ་ཕུལ་དགོ་ཟེར། ང་ར་ལུ་དབངམ་ཨིན། བུམོ་འདི་ང་དང་གཅིག་ཁར་ལུ་འཁྱིད་འགྱོ་ནི་ཨིན་ཟེར། ད་དེ་ལས་ཏེ་བུམོ་འདི་གི་སྐོར་ལས་ཏེ་ཁོང་ཆ་ཁྱབ་མ་འཆམ་མས། ད་དམིགས་བསལ་སྦེ་ར་དེ་ལས་ཏེ་ཁྲོ་ཐུང་འདི་དང་དེ་ལས་ཏེ་སེང་བློན་གཉིས་མ་འཆམ་མས། གཉིས་ཆ་གིས་ར་དེ་ལས་ཏེ་ཨ་ནི་བུམོ་འདི་དགོ་ནི་སྦེ་མནོ་བསམ་བཏང་སྦེ། ད་དེའི་སྐབས་ལུ་ཁྲོ་ཐུང་འདི་གིས་སླབ་ཨིན་ཟེར་ཨིན་པས་ལགས། ཁྱོད་འབྱུང་ཁུངས་མེད་པའི་གི་བློ་སླབ་མས། བུམོ་འདི་འགོ་དང་དང་པ་ར་ཏེ་ང་ར་གིས་མཐོང་ཐུབ་ཨིན་ཟེར། ནཱ་ལུ་འགྱོཝ་སྟ་རེ་དང་སྤང་ལུ་འགྱོཝ་ལྟོ་ཚིག་ཟེར་སླབ་ཨིན་ཟེར། བུམོ་འདི་དང་པ་ར་ང་ར་གིས་མཐོང་ཐུབ་ཨིན། གཏམ་དང་ལོ་རྒྱུས་དྲི་མི་ང་ར་ཨིན་ཟེར། དེ་ར་མ་ཚད་ས་སྟོང་རི་སྟོང་གི་ནང་ན་ལས་ཐོབ་པའི་གི་མི་འདི་ལུ་དེ་ལུ་གཏའ་མ་ཨིན་ལོ་ག་ཅི་ལོ་ཨིན་ལོ་ཟེར་བའི་གི་སྲོལ་མེད་ཟེར་མས། བུམོ་འདི་ང་ར་ལུ་དབངམ་ཨིན། ང་ར་གིས་ར་འཁྱིད་འགྱོ་ནི་ཨིན་ཟེར། ཨ་ནི་སྦེ་ཁོང་གཉིས་མ་འཆམ་པར་ཁ་འཐབ་ཚིག་འཐབ་རྐྱབ་སྡོདཔ་ད་ལུ་ཏེ་དོ་རུང་དེ་ནང་ལས་གཟུགས་ཅན་ཡེངས་མེད་ལྷ་དར་ཟེར་ཏེ་གླིང་གི་དཔོན་གྱི་གྲལ་ཁར་ལུ་ཅིག་ཡོད་ཟེར་སླབ་མས་ལགས། ད་ཨ་ནི་གིས་སླབ་ཨིན་ཟེར་མས། ཁོ་ཡང་དབང་ཚད་ཡོད་མི་ཅིག་དང་དེ་ལས་ཏེ་མི་གིས་ཆ་བཞག་མི་ཅིག་ཨིན་མས་པ། ཏེ་ཁོ་གིས་ཏེ་ག་དེ་སྦེ་སླབ་སྨོ་ཟེར་བ་ཅིན་ཁྱེད་གཉིས་མ་འཆམ་འབད་དགོཔ་མེད་ཟེར། ད་ང་གིས་ཐག་བཅད་གེ་ནོ་ཟེར། ད་འདི་ནང་ཡོད་མི་འདི་བུམོ་འདི་རུང་ར་ལུ་སྟོན་པའི་གི་རྒྱུ་ནོར་གྱི་གྲངས་སུ་ཨིན་པས་ཟེར། སྟོན་པ་རྒྱལ་སྲས་ཀྱི་ཨིན་པས་ཟེར། རྒྱུ་ནོར་ལོངས་སྤྱོད་བཟུམ་ཅིག་འབད་ཟེར་ཅི་རུང་ར་ཨ་ནི་འདི་ཚུ་གི་ཨིན་མས་ཟེར། ད་གཏའ་མ་འདི་དབང་ཐང་གིས་ཆོད་ཟེར་སླབ་པའི་གི་ལོ་རྒྱུས་ཨིན། ད་ད་རེས་ཀྱི་གཏའ་མ་འདི་སེང་བློན་ལུ་ཐོབ་ཨིན་ཟེར། སེང་བློན་གྱིས་སླབ་མི་གི་བློ་འདི་ལུ་བདེན་པ་ཡོད་ཟེར། ད་དེ་འབད་ནི་འདི་གིས་ད་ལེ་ཤ་སླབ་དགོཔ་མེད་ཟེར། བུམོ་འདི་བརྒྱ་ཆ་100་སེང་བློན་ལུ་དབངམ་ཨིན་ཟེར། ད་མོ་དང་གཅིག་ཁར་ཡོད་མི་གི་ཀླུ་ཡི་བུམོ་པོ་ཏི་12་འདི་དང་དེ་ལས་ཏེ་ཀླུ་གི་གུར་ཀླུ་སྦྲ་མཐིང་ཤོག་གུ་གུ་གཉིས་འདི་ད་ག་ལུ་ཡང་མི་དབང་། མི་སྒེར་གྱི་དབང་ཐང་མི་ཆོད། ཨ་ནི་གླིང་དཀར་སྟོད་སྤྱིར་བཏང་གི་གླིང་དཀར་སྟོད་ཀྱི་རྒྱལ་ཁབ་འདི་གི་སྤྱི་ནོར་སྦེ་ཨ་ནི་རྒྱལ་ཁབ་འདི་ནང་གི་དེ་ལས་ཏེ་རྒྱལ་ཁབ་ཀྱི་རྒྱུ་ནོར་སྦེ་དེ་ལས་ཏེ་ནང་རྟེན་སྦེ་ད་ཨ་ནི་སྦེ་བཞག་ནི་ཨིན་ཟེར། ད་བུམོ་འདི་དང་དེ་ལས་ཏེ་བུམོ་འདི་དང་གཅིག་ཁར་ལུ་ཏེ་རོགས་བྱི་ད་ཨ་ནི་མོ་འདི་འདུག་ཟེར། ཨ་ནི་གཉིས་འདི་ད་ང་བཅས་ཀྱི་ངེ་གི་ཁ་ཐུག་ལས་འབད་རུང་ད་ཨ་ཁུ་སྤྱི་དཔོན་ཁྱེད་ཀྱི་ཁ་ཐུག་ལས་འབད་རུང་ཐག་བཅད་དེ་གི་སྦེ་འདི་ཐེ་རི་བ་རི་ར་སེང་བློན་ལུ་གནང་དགོ་ཟེར། སེང་བློན་ལུ་དབངམ་ཨིན་ཟེར། ད་རེས་ལོ་རྒྱུས་སླབ་དགོཔ་མེད། ཨ་ནི་ཁར་ལུ་ཐག་ཆོད་པས་ཟེར། ད་ཨ་ནི་སྦེ་སླབ་ཅིན་ད་འདི་ནང་ཡོད་མི་གི་དེ་ལས་ཏེ་དཔའ་རྟུལ་དེ་ལས་ཏེ་གཞོན་ཤོས་